འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་ཁྲི་ཐོག་ཁ་ལུ་ཕེབས་ད་འབྲུག་རྒྱལ་ཁབ་ནང་ག་རི་ལམ་ཟེར་མི་འདི་མེད་ལགས། རྒྱལཔོ་གཞོན་པའི་གི་ངོ་སྒང་ལུ་ག་རི་ལམ་སྟོན་གནང་གནངམ་ཨིན་ལགས། ད་རིས་བཟུམ་སྦེ་འཕྲུལ་ཆས་མིན་འདུག་ལགས། ང་བཅས་ཀྱི་ཕ་མེས་ཀྱི་ངོ་སྒང་ལུ་མི་སེར་འུ་ལག་རྒྱུག་རང་གི་རྒྱགས་སྐལ་བཅིངས་ཏེ་སྦེ་ལཱ་འབད་བར་ཐོན་དགོ་པས་ལགས། ལག་པ་ལུ་སྟ་རི་ཏོག་ཙི་ཅིག་ལས་བརྒལ་མེད། ལ་ལུ་ན་ཚ་ཕོག། ལ་ལུ་བྱག་པ་ནང་ལས་འབོབ་རིལ་ཚད་དེ་འགྱོ། ཨིན་རུང་རྡོབ་བྲེག་སྟེ་འགན་ཁུར་འབག་སྟེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་སྟེ་ལམ་འདི་གྲུབ་གྲུབཔ་ཨིན་ལགས། མི་ཚེ་གཅིག་ནང་ལུ་འགོ་འདི་ལམ་ལས་བཙུགས་མཇུག་ག་ཏེ་བསྡུ་ཡི་ལགས། ང་བཅས་རྒྱལ་ཁབ་འདི་ང་བཅས་ཀྱི་ཚེ་གཅིག་ནང་ལུ་ག་དེ་ཅིག་མཇུག་ཡར་སོ་ཡི་ལགས། ད་རིས་ནངས་པ་རང་འབད་རུང་མགུ་ནང་ཁ་སེན་རྐངམ་ས་ཁར་བཙུགས་སྦེ་ཡར་ལོང་སྟེ་དགའ་ཏོག་ཏོ་སྐྱིད་ཏོང་ཏོ་ངལ་རངས་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་སྡོད་ཚུགས་མི་འདི་རོགས་འབྲུག་རྒྱལ་བཞི་པ་ལོ་ངོ་34ཁྲི་ཐོག་ཁ་ལུ་བཞུགསཔ་ད་ཁྱད་དུ་འཕགས་པའི་གི་ཕྱག་ལཱ་རྣམ་པ་སྣ་ཚོགས་མཛད་དེ་གི་བཀའ་དྲིན་ལས་ཨིན་ལགས། ད་ནམ་ཅིག་གི་ཚེ་ང་བཅས་ཨ་ལུ་ཚུ་ཕོཝ་བརྒྱང་འོང་ལགས། ཤུལ་མ་ང་བཅས་ཀྱི་ཨ་ལུ་ཚུ་གིས་དྲི་ར་དྲི་འོང་ལགས། འབྲུག་རྒྱལ་ལྔ་པ་གི་ངོ་སྒང་ལུ་ཨ་པ་ཨ་མ་ཁྱེད་ཀྱི་དུས་རབས་ནང་ཕྱག་ག་དེ་སྦེ་ཞུ་ཡི་ཟེར། ཁྱེད་ཀྱི་སྐབས་ལུ་ག་ཅི་ར་མཛད་ཅི་ཟེར། ཏེ་ང་བཅས་ཀྱི་ལན་འདི་ཏེ་རྒྱལ་ཁབ་འདི་ང་ངལ་རངས་ཏོག་ཏོ་སྦེ་ང་བཅས་ལག་པ་ལུ་རྩིས་སྤྲོད་གནང་ཡི། ང་བཅས་རྒྱལ་ཁབ་མེདཔ་མ་བཏང་སྟེ་ཟེར། ཡོད་རུང་མེད་རུང་ཨ་ནི་ཅིག་ལས་བརྒལ་སླབ་མ་ཚུགས་པ་ཅིན།